ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་གོ་བ་བརྡ་སྤྲོད་འདི་དོན་ཚན་ག་ཅི་གུ་གཞི་བཞག་སྟེ་གི་སྦེ་ཕུལ་ནི་སྨོ་ཟེར་བ་ཅིན་ང་བཅས་ར་ལག་བརྡའི་ཁ་སྐད་ཀྱི་སྐོར་ལས་གཞི་བཟུང་སྦེ་ཞུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ནི་ནཱ་བཞུགས་ཏེ་གི་སྦེ་ཡོད་ལགས། དབང་གསལ་སྤེལ་ཁང་གི་དབུ་འཛིན་བདེ་ཆེན་ཚེ་རིང་དང་སློབ་དཔོན་ཡེ་ཤེས་རྒྱལ་མཚན་ནི་ནཱ་བྱོན་ཏེ་གི་སྦེ་ཡོད་ཟེར། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབདཝ་ད་སྤྱིར་བཏང་གི་དྲི་བ་ཅིག་ལས་འབད་ན་དབུ་འཛིན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། དབང་གསལ་སྤེལ་ཁང་གིས་ང་བཅས་ར་རྣམ་ཅོ་མ་གོ་མི་ཚུ་གི་དོན་ལུ་ག་ཅི་ར་འབད་ནི་ཡོད་ག་ཅིག་མཁྱེན་པ་ཅིན་ཏེ་ད་མ་ལོ་རྒྱུས་སླབ་ངོ་བདེ་ཏོག་ཏོ་འགྱོ་ནི་འདྲས་ཟེར། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། དང་པ། ལགས་སོ། དང་པ་ར་ང་གིས་ལན་ཐད་ཀར་དུ་མ་ཞུ་ཧེ་མ་ཏེ་ད་རེས་ང་བཅས་ནཱ་ཏེ་རྒྱང་བསྒྲགས་ལས་ཁུངས་ནང་ལུ་ཏེ་ལག་བརྡའི་ཁ་སྐད་ཀྱི་སྐོར་ལས་ཏེ་གོ་བརྡ་སྤེལ་ནི་གི་གོ་སྐབས་ཐོབ་མི་འདི་ལུ་ང་ར་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ང་བཅས་དབང་གསལ་སྤེལ་ཁང་འདི་འབྲུག་རྒྱལ་ཁབ་ནང་ལུ་རྣམ་ཅོ་མ་གོ་མི་གི་ཨ་ལུ་འདི་ཚུ་ལུ་གི་དོན་ལུ་ཏེ་དབང་གསལ་སྤེལ་ཁང་ཕུད་རྡོག་ཅིག་ར་ཨིན་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ནང་གི་རྣམ་ཅོ་མ་གོ་མི་ཨ་ལུ་ག་ར་གི་དོན་དག་ལུ་ཏེ་ང་བཅས་ཀྱི་ཏེ་དབང་གསལ་སྤེལ་ཁང་འདི་རྐྱངམ་ཅིག་མ་གཏོགས་གཞན་སོ་སོ་མེད་ཟེར་ཞུ་ནི་དང་པ་ར། གཉིས་པ་ཟེར་དུས་ད་དབང་གསལ་སྤེལ་ཁང་གིས་ང་བཅས་ག་ཅི་ར་འབད་དོ་ཟེར་བ་ཅིན་དང་པ་ར་ད་རྣམ་ཅོ་མ་གོ་མི་ཨ་ལུ་འདི་ཚུ་སློབ་གྲྭ་གཞན་ཁར་ལུ་བལྟ་ནི་གི་གོ་སྐབས་འདི་ཁོང་མ་པ་ལས་ར་མི་ཐོབ་པས་ལགས། ག་ཅི་སྨོ་ཟེར་བ་ཅིན་ཁ་སླབ་མ་ཤེས་འབད་འབད་ཞིནམ་ལས་ཏེ་ག་ཏེ་ལས་བཙུགས་ཟེར་ས་གོ་མིན་ནུག། དེ་ལས་དབང་གསལ་སྤེལ་ཁང་ལུ་ལྷོད་འབད་ཞིནམ་ལས་དེ་ལས་ང་བཅས་ཀྱིས་ཁོང་ལུ་འགོ་དང་པ་འདི་ར་ག་ཅི་འབད་དོ་ཟེར་ཁོང་ལུ་ལག་བརྡའི་ཁ་སྐད་སྟོན་ནི་འགོ་བཙུགས་དགོ་ཟེར་ཞུ་ནི། སོ་ལག་བརྡ་གི་ཁ་སྐད་འདི་ཨ་ལུ་གསརཔ་འོང་མི་ཚུ་ལུ་ཟླཝ་དྲུག་གི་རིང་ལུ་ང་བཅས་ཀྱིས་ལག་བརྡ་གི་ཁ་སྐད་རྐྱངམ་ཅིག་སྟོན་འོང་ལགས། དེ་ལས་ཨ་ནི་ཟླཝ་དྲུག་དེ་ཅིག་རྒྱབ་ལས་ཏེ་ཁོང་ར་གིས་ཨ་ཙི་ཅིག་ལག་བརྡ་གི་ཁ་སྐད་འདི་ཨ་ཙི་ཧ་གོ་སྦེ་འབད་ཞིནམ་ད་དེ་ལས་འབདན་དེ་ལས་ང་བཅས་ཀྱིས་ཁོང་ར་གི་ལོ་ཚད་དང་ཁོང་ར་གི་ལྕོགས་གྲུབ་དང་འཁྲིལ་ཞིནམ་ད་སྦེ་དེ་ལས་ཏེ་སློབ་ཁང་འདི་ཚུ་ག་ཏེ་ལུ་དྲག་ག་ཟེར་དེ་ལས་ང་བཅས་ཨ་ནཱ་ཕར་སྦེ་ལས་རིམ་ཨ་ནི་སྦེ་མར་འགྱོ་སྦེ་ཡོད་ཟེར་ཞུ་ནི། དེ་ལས་ད་དེ་དང་གཅིག་ཁར་ལུ་དབང་གསལ་སྤེལ་ཁང་གིས་ང་བཅས་ཀྱིས་ད་ལྟོ་ལཱ་ངོ་མ་ར་ཁག་གསུམ་ནང་ལུ་དབྱེ་སྟེ་སྦེ་ཡོད་ལགས། དང་པ་འདི་ང་བཅས་ཀྱིས་ཏེ་ད་ཅི་ཞུ་དོ་བཟུམ་སྦེ་ཨ་ལུ་འདི་ཚུ་ལུ་ཤེས་རིག་གི་ཡོན་ཏན་འདི་ལག་བརྡ་གི་ཁ་ཐོག་ལས་འབད་ཞིནམ་ད་བྱིན་ནི་འདི་ཨ་ནི་ཨིན་ལགས་དང་པ་འདི། གཉིས་པ་འདི་ང་བཅས་ཀྱིས་ཏེ་ལག་བརྡ་གི་ཁ་སྐད་ཀྱི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ཞིབ་འཚོལ་འདི་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ང་བཅས་ར་ལག་བརྡ་གི་ཁ་སྐད་འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་དེའི་སྐོར་ལས་དམ་ཅིག་གིས་ཤེས་མི་གནམ་མེད་ས་མེད་མེད་ཟེར་ཞུ་ནི་ལགས་ཧ་གོ་མི། གཉིས་པ་ཟེརཝ་ད་ལུ་ཁ་སྐད་ཅིག་འབད་ཞིནམ་ལས་དེ་ཁུངས་དང་དགོས་པ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བཀལ་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ཁ་སྐད་ག་གྲངས་སུ་ཚུད་པ་ལུ་ལཱ་ཁག་འདུག་ཟེར། ཏེ་ཨ་ནི་འབད་ནི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ལག་བརྡ་གི་ཁ་སྐད་ཅིག་སོ་སོ་སྦེ་ཡོད། ང་བཅས་ར་རྣམ་ཅོ་མ་གོ་མི་མི་འདི་ཚུ་གི་ཁ་སྐད་ཨིན་ཟེར་སླབ་ནིའི་དོན་དག་ལུ་ང་བཅས་ཀྱིས་ཞིབ་འཚོལ་འདི་ཚུ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཞིབ་འཚོལ་འདི་ང་བཅས་ཀྱིས་འབད་དོ། གསུམ་པ་ཟེརཝ་ད་ལུ་ད་ང་བཅས་ཨ་ལུ་འདི་ཚུ་གི་ཤེས་རིག་ཡོན་ཏན་རྐྱངམ་ཅིག་གིས་ཏེ་ཕར་ལས་བྱིན་མི་འདི་གིས་ཁོང་གི་གཡོག་ཐོབ་ཁོང་ར་གི་མི་ཚེ་འདི་རང་མགོ་རང་འདྲོངས་སྦེ་སྡོད་ཚུགས་ག་ཟེར་བ་ཅིན་ཏེ་ཚིག་ཅིག་དོགས་པ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ང་བཅས་ར་རྣམ་ཅོ་གོ་མི་ཚུ་ཏེ་ཤེས་ཚད་ག་དེམ་ཅིག་ར་བལྟ་སྟེ་ར་འབད་རུང་གཡོག་ཐོབ་ནི་གི་ལཱ་ཁག་འདུག། ཏེ་ཨ་ནི་འབདཝ་ད་ལུ་ང་བཅས་ཁོང་ལུ་ལག་རྩལ་གྱི་ཡོན་ཏན་འདི་ཚུ་བྱིན་དོ་ཟེར་ཞུ་ནི་ལགས། སློབ་དཔོན་ཡེ་ཤེས་རྒྱལ་མཚན་ལུ། ད་སྤྱིར་བཏང་ཨ་ནི་ལག་བརྡའི་ཁ་སྐད་ཟེརཝ་ད་ལུ་རྣམ་པ་གཉིས་སྦེ་ཡོདཔ་སྦེ་ཚོརཝ་མས་ཟེར། སྤྱིར་བཏང་འཛམ་གླིང་རྒྱལ་ཁབ་ནང་གཅིག་ལྷག་པར་དུ་ང་བཅས་ར་འབྲུག་པའི་ལུགས་སྲོལ་གཅིག་འབདཝ་ད་ཨ་ནི་གཉིས་ཀྱི་བར་ན་མ་འདྲ་བའི་གི་ཁྱད་པར་ཅིག་ག་ཅི་ཡོད་ག་ཟེར་མི་ཅིག་དང་ང་བཅས་ར་རྣམ་ཅོ་མ་གོ་མི་ཚུ་གི་དོན་ལུ་ལག་བརྡའི་ཁ་སྐད་འདི་ཁག་ག་དེམ་ཅིག་ཆེཝ་ཨིན་ན་ཨ་ནི་གཉིས་ཀྱི་སྐོར་ལས་ཅིག་གསུང་གནང་ཟེར། ལགས་སོ། ཏེ་ང་བཅས་ཀྱི་འབྲུག་པའི་གི་ལག་བརྡ་ཟེར་མི་འདི་བོན་སའིན་ལེང་གུཨེཇ་འདི་ཏེ་གཞན་མི་སའིན་ལེང་གུཨེཇ་ད་འདི་ག་ཨ་ཙི་ཅིག་སོ་སོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ར་གི་དང་པ་དུ་ང་བཅས་ར་གི་སའིན་ལེང་གུཨེཇ་ལག་བརྡ་འདི་ང་བཅས་ར་གི་རྒྱལ་ཁབ་ཀྱི་ཁ་སྐད་བཟུམ་ཅིག་སྦེ། ཏེ་ཁ་སྐད་ང་བཅས་ཀྱི་ཁ་སྐད་ནང་ལུ་བསྡོམས་ཀྱིས་20་ཙམ་ཅིག་འདུག། ཨ་ནི་20་གི་ཐོག་ཁ་ལུ་ང་བཅས་ཀྱི་ལག་བརྡ་འདི་ཨ་ནི་ཚུད་པའི་བཟུམ་ཅིག་སྦེ་ང་བཅས་ཀྱི་ཀལ་ཅར་བཟུམ་ཅིག་སྦེ་ཨ་ནི་བཟུམ་ཅིག་ཨིན་ལགས། ཏེ་གཉིས་པ་ཟེརཝ་ད་ལུ་གཞན་མི་གི་རྒྱལ་ཁབ་ཀྱི་སའིན་ལེང་གུཨེཇ་ལག་བརྡ་འདི་ཏེ་ང་བཅས་ཀྱི་འདི་ཨ་ནི་ཨ་ཙི་ཅིག་སའིན་ནིང་འབདཝ་ད་ལུ་ལག་བརྡ་འདི་ག་དེ་སྦེ་འབདཝ་ཨིན་ན་ཨ་ནི་ར་མི་འདྲ་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཏེ་ཁོང་གི་རྣམ་ཅོ་མ་གོ་མི་འདི་ཚུ་གི་ཌེཕ་ཀལ་ཅར་ཟེར་ཨིན་མས་ལགས། ཨ་ནི་གི་ཁོ་ར་གི་མི་སྡེ་འདི་འཁྲིལ་ཏེ་གིས་སྦེ་ཨ་ནི་བཟུམ་ཅིག་ཅིག་ཡོད་ལགས། དཔེ་འབད་བ་ཅིན་ཏེ་ང་བཅས་ཀྱི་ཕ་གི་སོ་སོ་ནང་འབད་བ་ཅིན་རོབ་ཟེརཝ་ད་ལུ་འདི་ཁོ་ར་གི་ཨ་ནི་ཐགཔ་འདི་ག་དེ་སྦེ་བཞགཔ་ཨིན་ན་ཨ་ནི་དང་འཁྲིལ་ཏེ་འགྱོཝ་མས། དེ་འབདཝ་ད་ལུ་ང་བཅས་ཀྱི་ནང་ལུ་འབད་བ་ཅིན་ལག་བརྡ་འདི་རོབ་ཟེརཝ་ད་ལུ་ད་རོབ་ཟེར་ང་བཅས་ཀྱི་ཐགཔ་འདི་ང་བཅས་ཨ་ནི་སྦེ་བཞག་ནི་འདི་གིས་ཨ་ནི་སྦེ་སའིན་ནི་ལག་བརྡ་འདི་ཡང་ཨ་ནི་སྦེ་ཡོད་པ་ལགས། ཨ་ནི་བཟུམ་ཅིག་འབད་ནི་གིས་ད་ང་བཅས་ར་གིས་ག་དེ་སྦེ་འགྱོཝ་ཨིན་ན་ ཏེ་ཁོང་གིས་རྣམ་ཅོ་མ་གོ་མི་འདི་ཚུ་ག་དེ་སྦེ་མཐོང་མཐོངམ་ཨིན་ན་ཨ་ནི་དང་འཁྲིལ་ཏེ་གིས་སྦེ་ཡོད་ནི་འདི་གིས་ཨ་ནི་སོ་སོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ལག་ལེན་འཐབ་དགོ་མི་འདི་ང་བཅས་འབྲུགཔ་ག་ར་གི་འགན་ཁུར་བཟུམ་ཅིག་ཨིན་ཟེར་ཞུ་ནི། ད་མ་གཞི་ལག་བརྡའི་ཁ་སྐད་ཟེརཝ་ད་ལུ་ཁག་ཆེ་མི་ཆེ་བལྟ་བ་ཅིན་རྣམ་ཅོ་མ་གོ་མི་ཚུ་ལུ་ཁག་ཆེ་ཟེར། དེ་འབདཝ་ད་རྣམ་ཅོ་མ་གོ་མི་ཚུ་འདི་ང་བཅས་ར་གཅིག་ཁར་ཡང་གོ་བ་བརྡ་སྤྲོད་བརྡ་དོན་སྤྲོད་ལེན་འབད་དགོ་པའི་གི་རིམ་པ་དང་གནས་སྟངས་ཤརཝ་ད་ལུ་ང་བཅས་ར་འབྲུག་མི་ག་ར་གི་དོན་ལུ་ཁག་ཆེ་ཏོག་ཏོ་ཅིག་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ང་བཅས་འབྲུག་མི་ག་ར་གིས་རྣམ་ཅོ་མ་གོ་མི་ཚུ་ལུ་ལྷན་ཐབས་འབད་དོ་བཟུམ་ཅིག་ཆ་རོགས་འབད་དོ་བཟུམ་ཅིག་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ང་བཅས་ར་ག་ར་གིས་ལག་ལེན་འཐབ་སྟེ་གིས་སྦེ་འདི་ཚུ་ལག་ལེན་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ད་ཅི་སློབ་དཔོན་ཡེ་ཤེས་རྒྱལ་མཚན་གྱིས་གསུངས་མི་གུ་ལྷན་ཐབས་དང་ད་ལྟོ་ངེ་གི་དྲི་བ་གཉིས་གཅིག་ཁར་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཧེ་མ་ར་ཨ་ནི་སློབ་དཔོན་ཡེ་ཤེས་རྒྱལ་མཚན་གྱིས་ལྷན་ཐབས་བཟུམ་ཅིག་ཞུ་བ་ཅིན་ང་བཅས་མི་མང་ཤོས་ཅིག་ར་ད་ཨ་ནི་མནོ་བསམ་བཏང་ཐངས་འདི་ག་དེ་སྦེ་ཧ་གོ་ཐངས་འདི་ག་དེ་སྦེ་འདུག་ཟེར་བ་ཅིན་འཛམ་གླིང་ནང་ལུ་ལག་བརྡ་གི་ཁ་སྐད་སྤྱིར་བཏང་འཛམ་གླིང་ག་ར་གི་དོན་དག་ལུ་ཅིག་ཡོདཔ་བཟུམ་སྦེ་མི་གིས་ཧ་གོ་ཐངས་འདི་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་དེ་རྩ་ལས་ར་མེད། དཔེ་འབད་བ་ཅིན་ཨིང་ལིཤ་ནང་འབད་བ་ཅིན་ཨིན་ཊར་ནེ་ཤ་ནཱལ་ལེང་གུཨེཇ་ཟེར་སླབ་མས་པ་ལགས། ཨ་ནི་བཟུམ་ཅིག་ཡོདཔ་འདྲས་ཟེར་མས་པ་ལགས། སྤྱིར་བཏང་འཛམ་གླིང་གི་ལག་བརྡ་གི་ཁ་སྐད་ལག་བརྡ་ཅིག་ཡོདཔ་འདྲས་ཟེར་ཁ་སྐད་ཅིག་དེ་མེད་ཟེར་ཞུ་ནི་ལགས། རོགས་རྒྱལ་ཁབ་རང་རང་སོ་སོ་གི་ལག་བརྡའི་ཁ་སྐད་སོ་སོ་ཡོད། ཏེ་ཨ་ནི་འབད་ནི་འདི་ང་བཅས་འབྲུག་རྒྱལ་ཁབ་ཀྱི་ལག་བརྡ་ཁ་སྐད་སོ་སོ་འོང་དགོ་མི་འདི་ཨ་ནི་ཨིན་ཟེར། ཏེ་ག་ཅི་སྦེ་སོ་སོ་སྦེ་འོང་དགོཔ་སྨོ་ཟེར་ཁུངས་སྐྱེལཝ་འདྲཝ་ཅིག་འབད་བ་ཅིན་ལག་བརྡ་གི་ང་བཅས་ར་ཁ་སྐད་འདི་ང་བཅས་ར་གི་ལམ་སྲོལ་དང་འཁྲིལ་ཏེ་སྦེ་འོང་དགོ་པ་ལགས། ཏེ་ཨ་ནི་འབདཝ་ད་ང་བཅས་འབྲུག་རྒྱལ་ཁབ་ལུ་ང་བཅས་ར་གི་ལམ་སྲོལ་སོ་སོ་ཡོད། ང་བཅས་ར་ལམ་སྲོལ་སོ་སོ་ཡོད་འདི་ཁ་སྐད་འདི་ལག་བརྡ་གི་ཁ་སྐད་འདི་སོ་སོ་འོང་དགོ་ཟེར་ལགས། ག་ཅི་སྨོ་ཟེར་ཁ་སྐད་འདི་ང་བཅས་ལམ་སྲོལ་དང་འཁྲིལ་སྦེ་འོང་དགོ་པ་ལགས། དཔེ་འབད་བ་ཅིན་ང་བཅས་ར་ནཱ་གི་འབྲུག་རྒྱལ་ཁབ་ནང་ལུ་ང་བཅས་ར་མངའ་བདག་རིན་པོ་ཆེ་བཟུམ་ཅིག་འབད་བ་ཅིན་དེ་གིས་ང་བཅས་ཀྱི་ནཱ་ལུ་དེ་གི་ལག་བརྡ་གི་ཁ་སྐད་འདི་རྒྱལ་ཁབ་གཞན་ཁར་ལུ་གི་ད་འབདཝ་ད་སོ་སོ་སྦེ་འགྱོ་སྟེ་འོང་མས་ལགས། ག་ཅི་ཟེར་བ་ཅིན་ལམ་སྲོལ་ལུ་འཁྲིལ་དགོཔ་འབད་ནི་འདི། དཔེ་འབད་བ་ཅིན་ད་གོ་དང་དཀྱི་ར་ཟེར་ང་ལས་ང་བཅས་ནཱ་ག་དེ་སྦེ་གྱོནམ་སྨོ། ཨ་ནི་འདི་རོགས་གཞན་ཁར་གྱོན་ནི་མེད་པ་ལགས། ཨ་ནི་འབད་ང་ལས་ཏེ་ང་བཅས་ར་ལམ་སྲོལ་དང་འཁྲིལ་འཁྲིལ་སྦེ་ཁ་སྐད་འོང་དགོ་ནི་འདི་གིས་ཏེ་ང་བཅས་ར་སོ་སོ་སྦེ་འོང་དགོ་མི་འདི་དམ་ཅིག་ཨ་ནི་ཨིན་ཟེར། ཏེ་གཉིས་པ་ཟེརཝ་ད་ལུ་ལག་བརྡ་གི་ཁ་སྐད་འདི་ང་བཅས་མི་མང་ཤོས་ཅིག་ར་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ང་བཅས་ར་སྤྱིར་བཏང་རྒྱལ་ཁབ་སོ་སོ་ནང་ལུ་ཡོད་མི་ནང་ལས་ང་བཅས་ཀྱིས་ཚུར་ལེན་ཆི་རུང་བཏུབ་པས་ཟེར་སླབ་མི་ཐོནམ་མས་པ་ལགས། ཏེ་ཨ་ནི་འདི་རྩ་ལས་ར་མི་བཏུབ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དམ་ཅིག་རང་རང་གི་ལམ་སྲོལ་ཨིན། གཉིས་པ་ཟེརཝ་ད་ལུ་ང་བཅས་ནཱ་ཡོད་མི་གི་རྣམ་ཅོ་མ་གོ་མི་ཚུ་གིས་ཕྱི་ཁ་གི་ལག་བརྡ་གི་ཁ་སྐད་འདི་ང་བཅས་ནཱ་འབག་འོང་པ་ཅིན་ཁོང་གིས་ཧ་ར་གོ་མི་ཚུགས་ཟེར། ད་ཁ་སྐད་འདི་ཁག་ཆེཝ་འདི་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ད་རྣམ་ཅོ་མ་གོ་མི་མི་འདི་ཚུ་ལུ་འདི་ག་ཅི་ཁག་མི་ཆེ་བ་ལགས། ཁོང་གི་ཁ་སྐད་ར་ཨིན་པས། ཏེ་དེ་མ་ཚད་ཁོང་ར་གི་ཕམ་དང་པ་ར་ལགས། ཕམ་སྤུན་ཆ་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོ་ཡི་ཟེར་ལགས། ག་ཅི་སྨོ་ཟེར་བ་ཅིན་ཨ་ལུ་འདི་རང་གི་བཟའ་ཚང་ནང་སྡོད་པའི་སྒང་ལས་ཕམ་དང་སྤུན་ཆ་འདི་ཚུ་གིས་ལག་བརྡ་གི་ཁ་སྐད་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་རང་གི་བཟའ་ཚང་ནང་ཡོད་མི་གི་རྣམ་ཅོ་མ་གོ་མི་མི་འདི་དང་གཅིག་ཁར་ལུ་བརྡ་དོན་སྤྲོད་ལེན་འདི་རྩ་ལས་ར་འབད་མི་ཚུགས་ཟེར། འབད་མ་ཚུགས་པའི་ངང་ལས་ལཱ་དང་བྱ་བ་ག་ཅི་ར་འབད་རུང་གནམ་མེད་ས་མེད་ཐ་དད་ཅིག་ལུ་འགྱོ་འོང་ཟེར། ད་ཨ་ནི་འབད་ནི་འདི་གིས་ལག་བརྡ་གི་ཁ་སྐད་འདི་ད་མེད་པ་ཅིན་འདི་ཐབས་ར་མིན་འདུག། ད་ལག་བརྡ་གི་ཁ་སྐད་འདི་ང་བཅས་འབྲུག་རྒྱལ་ཁབ་ནང་ཡོད་པའི་སྒང་ལས་དང་པ་ཕམ། གཉིས་པ་ཆ་རོགས། གསུམ་པ་ང་བཅས་མི་སྡེ་གིས་ར་རྩ་འགེངས་ཏེ་སྦེ་ལྷབ་དགོཔ་འདི་ཁག་ཆེ་ཟེར། ད་དཔེ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་རོགས་རྒྱལ་ཁབ་གཞན་ཁ་ལས་འབད་བ་ཅིན་ལགས། ང་བཅས་གཡུས་ཚན་ནང་ལུ་ཨ་ལུ་རྣམ་ཅོ་མ་གོ་མི་སྐྱེ་བ་ཅིན་རོགས་ཨ་ནཱ་གཡུས་ཚན་ནང་ཡོད་མི་མི་ག་ར་ཁ་བསྡོམས་ཏེ་གིས་སྦེ་ལག་བརྡ་གི་ཁ་སྐད་ལྷབ་ཨིན་ཟེར་མས་པ་ལགས། ག་ཅི་སྨོ་ག་ཅི་སྦེ་ལྷབ་སྨོ་ཟེར་ང་ལས་ཡ་ད་སྦེ་ང་བཅས་ཀྱི་གཡུས་ཚན་ནང་ལུ་རྣམ་ཅོ་མ་གོ་མི་ཨ་ལུ་ཅིག་སྐྱེས་ད་ཡི། ད་ཨ་ལུ་འདི་ཟུར་ཁར་ཐོན་འོང་། ང་བཅས་གྲལ་བཙུགས་འབད་ནི་གི་དོན་དག་ལུ་ང་བཅས་ག་ར་ལག་བརྡ་གི་ཁ་སྐད་ལྷབ་གེ་ཟེར་འབད་ཡི་ཟེར་མས་པ་ལགས། ད་ཨ་ནི་བཟུམ་གྱི་ལོ་རྒྱུས་གོ་འབདཝ་ད་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་རྣམ་ཅོ་གོ་མི་མི་འདི་ཚུ་གི་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་དགོཔ་རེ་ར་རན་ཅི་ཟེར་ཞུ་ནི་ལགས། ད་ལག་བརྡའི་ཁ་སྐད་ཟེར་བའི་སྒང་ལས་རྒྱལ་ཁབ་རང་རང་སོ་སོ་གི་ལམ་ལུགས་སྲོལ་དང་འཁྲིལ་འཁྲིལ་བའི་གི་ལག་བརྡ་ཡོད་དོ་ནི་མས་ཟེར། ད་ང་ར་གི་དོགས་པ་ག་ཅི་ཆགས་ཅི་ཟེར་བ་ཅིན་ད་དབང་གསལ་སྤེལ་ཁང་ནང་ལས་ལག་བརྡ་གི་ཁ་སྐད་སྦྱང་སྟེ་གིས་སྦེ་རྣམ་ཅོ་མ་གོ་མི་ཨ་ལུ་ཚུ་ཕྱི་རྒྱལ་ཁབ་རང་རྐྱངམ་ཅིག་སྦེ་འགྱོ་དགོ། ཁོང་གིས་བསྒྱུར་མི་ལག་བརྡ་འདི་ས་གོ་གཞན་ཁ་གི་མི་གིས་ཧ་མ་གོ་བར་ཐབས་ཆག་སྟེ་གིས་སྦེ་ལུས་ནི་འདྲས་ཟེར་ཧེ་གི་དོགས་པ་ཅིག་དང་ཚ་གྱང་ཅིག་སྐྱེ་དགོཔ་བྱུང་ཡི་ཟེར། དེ་ཅིག། ལགས་ལགས། མ་པ་ནཱ་གིས་གསུངས་མི་འདི་བདེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ལག་བརྡ་གི་ཁ་སྐད་འདི་ར་སོ་སོ་སྦེ་ང་ལས་ཧ་གོ་ནི་འདི་ལཱ་ཁག་ཨིན་ཟེར་ལགས། དེ་ར་འབད་ད་འབད་ཟེར་ཅི་རུང་ལགས་ཨ་ནི་ལག་བརྡ་གི་ཁ་སྐད་ནང་ལུ་ང་བཅས་ཀྱི་ཨ་ནི་ངལ་རངས་སི་སི་ཅིག་ག་ཅི་ཡོད་ཟེར་བ་ཅིན་ལགས། ད་ཅི་ཞུ་དོ་བཟུམ་སྦེ་ལག་བརྡ་གི་ཁ་སྐད་འདི་མིག་ཏོ་གིས་ག་མཐོང་དོ་བཟུམ་འབད་ནི་འདི་གིས་བརྒྱ་ཆ་ལས་བརྒྱ་ཆ་ཧ་མ་གོ་དེ་འབད་ཚུགས། བརྒྱ་ཆ་ལས་ཁལ་1 དང་ 30 གི་ནང་འཁོད་ནང་ལུ་འདི་ཧ་གོ་ཚུགསཔ་སྦེ་འགྱོ་ཚུགསཔ་སྦེ་ཟེར། ག་ཅི་ཟེར་བ་ཅིན་ལུས་ཀྱི་རྣམ་འགྱུར་དང་ག་ར་ལག་བརྡའི་ཁ་སྐད་ནང་ཐོན་འོང་པ་ལགས། ད་དཔེ་སྦེ་ཞུ་དོ་ཞུ་བ་ཅིན་ད་ང་གིས་ཨ་ནེ་སྦེ་སྟོན་པ་ཅིན་ནཱ་གིས་དུས་ཚོད་ལས་མཁྱེན་མས་ཏེ། ཉན་ནི་ཨིན། ད་ཉན་ནི་མས་ཟེར་མཁྱེན་མེན་ན། ཨ་ནི་བཟུམ་སྦེ་བི་ཞུ་ཨལ་ལེང་གུཨེཇ་ཟེར་མིག་ཏོ་མཐོང་མི་གི་ཁ་སྐད་འབད་ནི་འདི་གིས་ཧ་ལམ་ཅིག་འདི་ད་བརྒྱ་ཆ་ལས་བརྒྱ་ཆ་མེད་རུང་ར་ཧ་གོ་ཚུགསཔ་ཅིག་འདི་འགྱོ་འོང་ཟེར་ཞུ་ནི་དང་པ། གཉིས་པ་ཟེརཝ་ད་ལུ་ང་བཅས་ཧ་གོ་དགོཔ་འདི་ང་བཅས་ར་རྣམ་ཅོ་མ་གོ་མི་མི་འདི་ག་འགྱོ་ས་ལུ་ང་བཅས་དེ་ཚར་གཅིག་ཁར་ལུ་སྐད་སྒྱུར་པ་འགྱོ་དགོ་ཟེར། ང་བཅས་ར་གི་ལུགས་སྲོལ་ནང་ལུ་འབྲུག་པའི་གི་ལག་བརྡ་གི་ཁ་སྐད་ཟེར་ཡོད་མི་འདི་གིས་རྣམ་ཅོ་མ་གོ་མི་ཚུ་ལུ་ཕན་ག་དེ་སྦེ་ཐོགས་དོ་ག་ཟེར། ཏེ་ག་དེམ་ཅིག་སྦེ་ཨ་ནི་མེད་པ་ཅིན་རྣམ་ཅོ་མ་གོ་མི་ཚུ་ལུ་དེ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་བཟུམ་ར་འབྱུང་ནི་ཨིན་པས་ག་ཟེར་མི་ཅིག་ཨ་ནི་གཉིས་སྦེ། ལགས་སོ། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ལག་བརྡ་གི་ཁ་སྐད་འདི་མེདཔ་འགྱོ་ཅི་འབད་བ་ཅིན་དང་པ་ཏེ་ང་བཅས་རྣམ་ཅོ་མ་གོ་མི་ཚུ་ལུ་དཀའ་ངལ་ལེ་ཤ་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ཏེ་དང་པ་ར་ང་བཅས་ཀྱི་ཕེ་མི་ལི་ཟེར་བཟའ་ཚང་ནང་དུ་ཏེ་ག་དེ་སྦེ་ཨིན་ན་ཨ་ནི་བཟའ་ཚང་གི་མཐུན་ལམ་ཨ་ནི་ག་དེ་སྦེ་ཡོདཔ་ཨིན་ན་ག་དེམ་ཅིག་འབད་ནི་ཨིན་ན་ཨ་ནི་མཐུན་ལམ་མེདཔ་ཅིག་འགྱོ་འོང་ཟེར་ཞུ་ནི་སྦེ་ལགས། ཏེ་གཉིས་པ་ཏེ་ཁོ་ར་གི་མི་ཚེ་ནང་ལུ་ཕར་འགྱོ་ཚུར་འགྱོ་འབད་རུང་ར་ད་རྒྱུན་འགྲུལ་འབད་ནི་གི་ད་དེ་ད་རྒྱུན་འགྲུལ་འབད་ནི་གི་མེད་པ་གནམ་མེད་ས་མེད་དཀའ་ངལ་ཐོན་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ཐོག་ལས་གསུམ་པ་ཟེརཝ་ད་ལུ་ད་ཕར་ཚུར་ང་བཅས་ར་གི་མི་མང་གི་ཞབས་ཏོག་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི། འབད་བ་ཅིན་མི་མང་གི་ཞབས་ཏོག་ཟེརཝ་ད་ལུ་ད་ང་བཅས་ཀྱི་པབ་ལིཀ་ཊཱནསི་པོརཊ་ཟེར་ད་བཱསི་ནང་ལས་ཕར་འགྱོ་ཨ་ནི་ལས་ཕར་ཚུར་འགྱོ་བ་ཅིན་འདི་ད་སའིན་ལེང་གུཨེཇ་མེདཔ་བཟུམ་ཅིག་འགྱོ་ཨ་ནི་མེད་འགྱོ། ཏེ་གལ་སྲིད་ག་དེམ་ཅིག་སྦེ་ནཱ་ནི་ནཱ་འགྱོ་ཅི་འབད་བ་ཅིན་འདི་སྨན་ཁང་ནང་འགྱོ་རུང་ར་ལག་བརྡའི་ཁ་སྐད་བཟུམ་ཅིག་མེད་པ་ཅིན་ད་ཨ་ནི་སྨན་འདི་ན་མི་གི་ནད་དང་བསྟུན་ཏེ་གིས་མེན་པར་ཏེ་སྨན་འདི་སོ་སོ་སྦེ་གུམ་ཅུང་སྦེ་བྱིན་ནི་གི་ཨ་ནི་བཟུམ་ཅིག་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཐོག་ཁར་ལུ་ད་བཞི་པ་ཟེརཝ་ད་ལུ་ད་ཁོ་ར་གི་ཌེཕ་ཀོ་མིའུ་ནི་ཊི་ཟེར་ནི་ཁོ་ར་གི་རྣམ་ཅོ་མ་གོ་མི་ཚུ་གི་སྡེ་ཚན་བཟུམ་ཅིག་སྦེ་ཨིན་མས་ལགས། ད་མི་སྡེ་བཟུམ་ཅིག་སྦེ་ཨ་ནི་བཟུམ་ཅིག་ལུ་ཡང་ཐོ་ཕོག་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་ད་ང་བཅས་ར་གི་འབྲུག་པའི་ནང་ལུ་ད་ཨ་ནི་སྡེ་ཚན་བཟུམ་ཅིག་སྦེ་མི་སྡེ་འདི་སོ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 ་སྦེ་ལྷོ་པ་ཤར་ཕྱོགས་ནང་ལུ་ཨ་ནི་བཟུམ་ཅིག་སྦེ་སོ་སོ་ཡོད་དོ་བཟུམ་ཅིག་སྦེ་ཁོ་ར་གི་ཌེཕ་འདི་ཚུ་གིས་ཡང་རྣམ་ཅོ་མ་གོ་མི་འདི་ཚུ་གིས་ཡང་ཁོ་ར་གི་ཨ་ནི་སྦེ་རྣམ་ཅོ་མ་གོ་མི་གི་མི་སྡེ་བཟུམ་ཅིག་ཨིན་མས་ལགས། ཏེ་ཨ་ནི་མི་སྡེ་ཟེརཝ་ད་ལུ་ཁོ་ར་གི་ལེང་གུཨེཇ་བཟུམ་ཅིག་སྦེ། ཏེ་གསུམ་པ་ཟེརཝ་ད་ལུ་ཁོ་ར་གི་ཨེམ་པ་ཝར་མེནཊ་འབད་ནི་གི་ཁོ་ར་གིས་ག་དེ་སྦེ་འབད་ནི་ཡར་དྲག་བཏང་སྟེ་འབད་ནི་དེ་ནི་ལུ་ཨ་ནི་སྦེ་སོ་སོ་ཡོད་པ་ཨ་ནི་ཚུ་ཡང་ཐོ་ཕོག་བྱུང་ནི། ཏེ་ད་མང་ར་ཐོ་ཕོག་འདི་དཀའ་ངལ་མང་ར་ག་དེ་བཟུམ་ཅིག་ཨིན་ན་ཟེར་བ་ཅིན་འདི་ཤེས་ཡོན་འདི་མ་པ་ལས་སྤྲོད་མི་ཚུགས་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། བཅུད་བསྡུ་སྟེ་གིས་སྦེ་ཕན་ཐོགས་དང་ཏེ་མེདཔ་འདྲཝ་ཅིག་འབད་བ་ཅིན་དེ་གིས་སྟབས་མ་བདེཝ་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ནཱ་དབུ་འཛིན་ལུ་ཅིག་ད་ཅི་དབུ་འཛིན་གྱིས་ག་ཅི་བཀའ་སློབ་གནང་ཡི་ཟེར་བ་ཅིན་ང་བཅས་ར་བཟའ་ཚང་ནང་རྣམ་ཅོ་མ་གོ་མི་ཅིག་ཡོད་པ་ཅིན་བཟའ་ཚང་ག་ར་ལུ་འགན་ཁུར་ཕོག་ཟེར། ཏེ་མི་སྡེ་ནང་ལུ་ཅིག་ཡོད་པ་ཅིན་མི་སྡེ་གིས་འདི་ལག་བརྡ་གི་ཁ་སྐད་ལྷབ་དགོཔ་འདི་ཁག་ཆེ་ཟེར། ད་ལས་རིམ་གཟིགས་མི་ཚུ་གིས་ཐུགས་ཀྱི་དོགས་པ་བཞེས་བཞེསཔ་འོང་ཟེར་བ་ང་བཅས་ག་དེ་སྦེ་ལྷབ་ནི་ཨིན་ན་ཟེར། འདི་གནང་དོ་དགོཔ་མིན་འདུག་ཟེར་ཞུ་ནི་ཨིན་ལགས། རོགས་རིམ་ལུགས་ཅིག་བཟོ་སྟེ་གིས་སྦེ་ར་ཏེ་འདི་ནང་བཙུགས་ཏེ་གིས་སྦེ་འདུག་ཟེར། ད་རིམ་ལུགས་ཅིག་བཟོ་སྟེ་ཡོདཔ་ད་རིམ་ལུགས་འདི་གི་ཁ་གསལ་ང་བཅས་ཀྱིས་ཤེས་དགོཔ་ཁག་ཆེ་བས་ལགས། ནཱ་བུ་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ལག་ལེན་ག་དེ་སྦེ་འཐབ་ནི་ཨིན་ན། ཡང་ཅིན་འདི་རྣམ་ཅོ་མ་གོ་མི་ཚུ་གི་དོན་ལུ་རྐྱངམ་ཅིག་ཨིན་ན། ཡང་ཅིན་ང་བཅས་མི་སྡེ་ནང་ལུ་སྤྲོ་བ་བསྐྱེད་མི་དེ་ལུ་དང་འདོད་བསྐྱེད་མི་དེ་ལུ་འགན་ཁུར་འབག་སྟེ་གིས་སྦེ་ས་ཆ་འབག་བཅའ་མར་གཏོགས་མི་ག་ར་ལུ་འདི་གིས་ཕན་ཅིག་ག་དེ་སྦེ་ཐོགས་ག་ཟེར། ཨ་ནི་རིམ་ལུགས་འདི་གི་སྐོར་ལས་ད་འདི་ག་གི་དོན་ལུ་ར་ཨིན་ན་ཅིག་ཁ་གསལ་རྐྱབ་གནང་ཟེར། ལགས། ད་ཨ་ནི་མ་ཞུ་ཧེ་མ་ཨ་ནི་ཅིག་ཁ་ཅིག་ཏོག་ཏོ་ཅིག་ཞུ་དགོ་པས། ལགས། ད་ད་ཅི་དེ་ནང་ཡེ་ཤེས་སློབ་དཔོན་ཡེ་ཤེས་ལུ་དྲི་བ་གི་ལན་ཁ་ཅིག་ཏོག་ཏོ་ཅིག་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ལག་བརྡ་གི་ཁ་སྐད་འདི་མེདཔ་འདྲཝ་ཅིག་འབད་བ་ཅིན་ད་རྣམ་ཅོ་མ་གོ་མི་ཨ་ལུ་འདི་ཚུ་དཀའ་ངལ་ག་ཅི་བཟུམ་ཅིག་ཐོན་ནི་སྨོ་ཟེར་བ་ཅིན་ང་གིས་དཔེ་བཟུམ་ཅིག་སྦེ་ཞུ་གེ་ལགས། ད་ང་བཅས་སློབ་ཕྲུག་ཨ་ལུ་ལ་ལུ་ཅིག་དབང་གསལ་ནང་འོང་མི་ང་ལས་ལོ་17 18འགྱོ་འོང་ཟེར་ཞུ་ནི། ལོ་17 18དེ་ཅིག་ཁར་ཕར་འོངམ་མས། ང་བཅས་འབད་སར་ལྷོད་སྦེ་འོང་མི་སྒང་ལས་ཁོང་གིས་ཐ་ན་གཞན་འདི་ཕར་བཞག་ཁོང་ར་གི་མིང་ར་མི་ཤེས་ཟེར་ཞུ་ནི་ལགས། ཁོང་གི་མིང་ར་ཧ་མི་གོ་ལགས། ཁོ་ར་གི་མིང་ག་ཅི་སླབ་ཨིན་ན། ག་ཅི་སྨོ་ཟེར་བ་ཅིན་ཁ་སྐད་འདི་མ་པ་ལས་ར་མེདཔ་སྦེ་ཡར་སོང་ནི་འདི་གིས་ལགས། ཏེ་ཕར་ལུ་ལྷོད་སྦེ་ཏེ་ང་བཅས་ཀྱི་ལག་བརྡ་གི་ཁ་སྐད་ཅིག་ཏེ་ཟླཝ་དྲུག་དེ་ཅིག་གི་རིང་ལུ་སྟོན་སྦེ་ཏེ་ལོག་ཁོང་ལུ་ཡ་ད་ཁྱོད་ཀྱི་མིང་ཨ་ནི་མས་ཟེར། ཡ་ངེའི་མིང་ཨ་ནི་ཨིན་མས་ག་ཟེར་སླབ་སླབ་མས་པ་ལགས་ཨ་ཙི། ཏེ་ཨ་ནི་བཟུམ་ཅིག་གི་མཐའ་དེ་ལུ་འགྱོ་འོང་ཟེར་ལགས། ཏེ་ཨ་ནི་འབད་ནི་ལག་བརྡའི་ཁ་སྐད་འདི་ད་མི་སྡེ་ཨ་ནི་རྣམ་ཅོ་མ་གོ་མི་མི་སྡེ་ལུ་འདི་གནམ་མེད་ས་མེད་ཁག་ཆེཝ་ངེས་ཏིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་མེད་པ་ཅིན་བརྡ་དོན་སྤྲོད་ལེན་འབད་མི་ཚུགས། བརྡ་དོན་སྤྲོད་ལེན་འབད་མ་ཚུགས་པ་ཅིན་ལཱ་དང་བྱ་བ་ག་ཅི་ར་འབད་རུང་གནམ་མེད་ས་མེད་ཐ་སྡུག་དྲགས་འགྱོ་འོང་ཟེར་ཨ་ནི་ཅིག་ཞུ་ནི། ད་ ཨ་ནི་ལུ་ཧ་གོ་སྟེ་གི་སྦེ་ར་ང་བཅས་དབང་རྩིས་སྤེལ་ཁང་གིས་ག་ཅི་འབད་དོ་ཟེར་བ་ཅིན་དང་པ་ར་ང་བཅས་ཀྱི་ཨ་ལུ་རྣམ་ཅོ་མ་གོ་མི་གི་ཕམ་འདི་ཚུ་ལུ་ལག་བརྡ་གི་ཁ་སྐད་སྟོན་ནི་གི་ཅིག་འགོ་བཙུགས་ཅི་ཟེར་ཞུ་ནི་ལགས། ད་ཨ་ནི་ཅིག་འགོ་བཙུགས་སྦེ་འབདཝ་ད་ལུ་ད་དཀའ་ངལ་འདི་ག་ཏེ་ཐོནམ་སྨོ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་འོང་ས་འདི་རྫོང་ཁག་ 20 ལས་ཨིན། ཏེ་རྫོང་ཁག་ 20 ལས་འབད་འབདཝ་ད་ཨ་ལུ་གི་ཕམ་འདི་ཚུ་ག་ར་འབྲུག་རྒྱལ་ལུ་སྡོད་མི་ཚུ་ཡོདཔ་ལགས། ད་ཕར་ཡོད་རུང་མེད་རུང་ཨ་ལུ་ཕམ་དག་པ་ཅིག་རྐྱངམ་ཅིག་ཨ་ལུ་ཆུང་ཀུ་སྦེ་ཕམ་གྱིས་བློ་བཟོད་མ་ཚུགས་པར་ཏེ་ཕམ་དག་པ་ཅིག་སྐོར་ཁ་ཐག་རིང་བཀོ་སྟེ་སྦེ་རང་གི་ཁྱིམ་ཁང་གླ་ཁར་ལེན་སྦེ་སྡོད་མི་ཡོདཔ་ལགས། ཏེ་ཨ་ནི་འདི་ཚུ་ལུ་ང་བཅས་ཀྱིས་སྟོན་ནི་འགོ་ཧེ་མ་ལས་ར་སྟོན་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་ཕམ་འདི་ཚུ་ཏེ་རོགས་ད་ཁོང་ར་གི་ཨ་ལུ་དང་གཅིག་ཁར་ལུ་ཏེ་ཕར་དང་ཚུར་བརྡ་དོན་སྤྲོད་ལེན་འདི་དཀའ་ངལ་ག་ནི་མེདཔ་སྦེ་ཡར་སོ་ཡི། དེ་འབདཝ་ད་ལུ་ཨ་ལུ་དག་པ་ཅིག་ལུ་རྐྱངམ་ཅིག་ཕན་པ་ཐོབ་སྦེ་ཡར་སོ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ད་ག་དེ་སྦེ་འབད་དྲག་ག་ད་ཕམ་ཐག་རིང་ས་གི་རྫོང་ཁག་ 20 གི་ཕམ་འདི་ནཱ་ཕོ་ང་བཅས་ཀྱིས་སྟོན་མི་དེ་མས། ད་ག་ཅི་ཅིག་འབདཝ་དྲག་ག་ཟེར་ང་བཅས་ར་བསྟུན་གྲོས་འབདཝ་ད་ད་ང་བཅས་སྤྱིར་བཏང་འཛམ་གླིང་ནང་ལུ་འཕྲུལ་རིག་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་བའི་སྒང་ལས་ད་ང་བཅས་ཀྱིས་རིམ་ལུགས་ཅིག་བཟོ་སྦེ་འབད་བ་ཅིན་ད་ཨ་ནི་ཅིག་གིས་ཕན་ཐོགས་ནི་མས་ཟེར་སླབ་སྦེ་ད་ཨ་ནཱ་ལུ་བཟོ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་བཟོ་ནི་འགོ་བཙུགསཔ་ད་ལུ་ད་གཅིག་ཁར་ལུ་ད་ནཱ་ལུ་ཞུ་དགོ་པས། ཏེ་ང་བཅས་ལུ་རྒྱབ་སྐྱོར་འབད་མི་ངོ་མ་འདི་ར་རོགས་བྷུ་ཊཱན་ཕའུན་ཌེ་ཤཱན་ཟེར་ཏེ་ཁོང་གིས་རོགས་ཧེ་མ་ལས་ར་གནམ་ལོ་ 2023 ལས་ར་འགོ་བཙུགས་ང་བཅས་ལུ་ཨ་ནི་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ནི་འདི་གིས་ཏེ་ང་བཅས་ཀྱི་རིམ་ལུགས་འདི་ཐེངས་དང་པ་འདི་ཝར་ཤཱན་ 1 ཐེངས་དང་པ་འདི་བཟོ། འདི་བཟོ་ཚར་བའི་ལོ་དག་པ་ཅིག་ལས་ད་རུང་ང་བཅས་ར་ཨ་ནི་རིམ་ལུགས་འདི་ཚར་གཅིག་བཟོ་ཚར་བ་མི་བཏུབ་ལགས། འདི་ཡར་ད་ལེགས་ཤོམ་སྦེ་ལོག་བཅུག་ཁུ་རྐྱབ་དགོཔ་འདི་ཁག་ཆེ། ཨ་ནི་འབདཝ་ད་ལུ་ད་ཐེངས་གཉིས་པ་ལུ་ཡང་ད་རུང་བྷུ་ཊཱན་ཕའུན་ཌེ་ཤཱན་གྱིས་ར་མ་དངུལ་འདི་ཚུ་གནང་སྦེ་ཏེ་ང་བཅས་ཀྱིས་ད་རེས་ཐེངས་གཉིས་པ་འདི་ཚུ་ག་ར་ལེགས་ཤོམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ང་བཅས་ཀྱི་རེ་བ་འདི་འབད་བ་ཅིན་ད་སྤྱིར་བཏང་མི་སེར་འདི་མི་རྣམ་ཅོ་མ་གོ་མི་འདི་ཚུ་གིས་ང་བཅས་ར་གི་རྣམ་ཅོ་མ་གོ་མི་མི་སྡེ་འདི་ཚུ་དང་གཅིག་ཁར་འབྲེལ་བ་འཐབ་དགོཔ་འདྲཝ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཅི་ནཱ་གིས་གསུང་དོ་ཞུ་དོ་བཟུམ་སྦེ་འབད་སའི་ས་གོ་མིན་ནུག་པ་ལགས། སླབ་ཤེས་སི་གི་ད་བརྡ་རྐྱབ་ས་ལག་ཆ་མིན་ནུག་པ། ཏེ་ཨ་ནི་ལག་ཆ་འདི་ད་རེས་ང་བཅས་ཀྱིས་བཟོ་སྟེ་ཡོད་ཟེར་ལགས། སོ་ཨ་ནི་འབད་བ་ཅིན་དཔེ་འབད་བ་ཅིན་ད་ནཱ་གི་མི་རྣམ་ཅོ་མ་གོ་མི་ཨ་ལུ་མི་ཅིག་དང་ཕྱད་འབདཝ་ད་ལུ་ཝ་ང་ཁོ་ལུ་སྐུ་གཟུགས་བཟང་པོ་ཟེར་སླབ་ནི་བ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་ཨ་ནི་རིམ་ལུགས་འདི་ཡོདཔ་ཤེས་པ་ཅིན་ལགས། ཨ་ནི་རིམ་ལུགས་འདི་སྟོན། དེ་ནང་ལུ་སྐུ་གཟུགས་བཟང་པོ་འདི་དེམ་སྦེ་ཅིག་ཐོན་པ་ལགས་ཨ་ནཱ་ལས། ཏེ་ནཱ་གིས་ནཱ་སླབ་ཅི་དེ་ལས་ཕར་ལས་ཧ་གོ་ཟེར། ཏེ་ཨ་ནི་འབདཝ་ད་དེ་ལས་ཨ་ནི་རིམ་ལུགས་ནང་ལས་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་བཟོ་ཡི་ལགས་ང་བཅས་ཀྱིས། རིམ་ལུགས་འདི་ག་གིས་ལག་ལེན་འཐབ་རུང་ག་གིས་ལག་ལེན་འཐབ་རུང་འཐབ་ཚུགས་ལགས། རྣམ་ཅོ་གོ་མི་ག་གིས་འབད་རུང་འདྲ་ཕམ་གྱིས་འབད་རུང་འདྲ་ག་གིས་ལག་ལེན་འཐབ་རུང་འཐབ་ཚུགས་པས། དེ་ལས་ད་རུང་ཨ་ནཱ་ལས་ང་བཅས་ཀྱི་ཁ་སྐད་གསུམ་སྦེ་ཡོད་ལགས། ལགས། ད་དཔེ་འབད་བ་ཅིན་ཨ་ནི་རྐང་ཁྲི་ཟེར་སླབ་པ་ཅིན་ཨ་ནི་རྐང་ཁྲི་ཟེར་སླབ་པ་ཅིན་རྐང་ཁྲི་གི་ལག་བརྡ་གི་འདི་ཐོན་འོང་ལགས། དཔེ་འབད་བ་ཅིན་རྐང་ཁྲི་ཨ་ནི་སླབ་འོང་པ་ལགས། ལགས། ཨ་ནི་དང་གཅིག་ཁར་ལུ་མར་འོག་ལས་ཕར་ཨིང་སྐད་ནང་ལུ་ཡི་གུ་སྦེ་བྲིས་སྦེ་རྐང་ཁྲི་ཟེར་ཅེར་ཟེར་བྲིས་ཐོན་འོང་། དེ་ལས་ཕར་རྒྱབ་ཁ་ལས་ཐོན་མི་གློག་འདི་རྫོང་ཁ་ནང་ལུ་རྐང་ཁྲི་ཟེར་ཐོན་འོང་ལགས། ལགས། ཨ་ནི་སྦེ་ང་ལས་ཨ་ནི་གཅིག་ནང་ལུ་ཁ་སྐད་གསུམ་སྦེ། ལྷབ་ཚུགས། རྫོང་ཁ་ཡོད་མི་གིས་ཧ་གོ། ཨིང་ལིཤ་ཡོད་མི་གིས་ཏེ་མར་ལས་ཕར་ལྷབ་སྟེ་སྦེ་ཧ་གོ། དེ་ལས་རྣམ་ཅོ་མ་གོ་མི་ཚུ་གིས་ཕར་གྱི་ལག་བརྡ་འདི་མཐོང་སྦེ་ཧ་གོ་ཚུགས་པས་ལགས། ཨ་ནི་བཟུམ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ལས་ད་ནཱ་རིམ་ལུགས་འདི་ལག་ལེན་འཐབ་ད་ལུ་མ་པ་ལས་ར་ཨིང་ལིཤ་ཀ་ཁ་ག་ང་ABCD ར་མ་ཤེས་མི་ཅིག་གིས་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་ལུ་ད་རུང་ང་བཅས་ལུ་ཨ་ནི་ཁ་སྐད་གཉིས་ཆ་ར་ཡོད་ན། རྫོང་ཁ་ནང་དགོ་ན་ཨིང་ལིཤ་ནང་དགོ་ན། ད་ཨ་ནི་རྫོང་ཁ་འདི་ཨེབ་བཏང་ད་པ་ཅིན་ལས་ག་ར་མར་རྫོང་ཁ་ནང་ཐོན་འོང་ལགས། ག་ཏེ་འགྱོ་ནི་ན་ག་ཅི་འབད་ནི་ན། ཏེ་ཨིང་ལིཤ་འབད་བ་ཅིན་ཨིང་ལིཤ་ཨ་ནི་གཉིས་ཆ་ར་ཚངམ་སྦེ་གནམ་མེད་ས་མེད་མ་བཏུབ་བཏུབ་སྦེ་བཟོ་ཡི་ཟེར། ལགས། ཕུན་སུམ་ཚོགས་ཏོག་ཏོ་སྦེ། ཕུན་སུམ་ཚོགས་ཏོག་ཏོ་སྦེ་ར་ང་བཅས་ར་ཧོང་ལས་འདི་རྩིས་ཕུན་སུམ་ཚོགས་ཏོག་ཏོ་སྦེ་ར་རྐྱབ་ཅི། ད་གཙོ་བོ་ར་ང་བཅས་ཀྱི་རེ་བ་འདི་ད་མི་མང་མངམ་གིས་ར་ལག་ལེན་འཐབ་འོང་མནོ་གི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ཅིག་ཁག་ཆེ་ཏོག་ཏོ་ཅིག་ལག་ལེན་གྱི་རིམ་པ་འདི་ནཱ་སློབ་དཔོན་རྒྱལ་ཚབ་ལུ་ཞུ་དགོ་ནི་མས་ཟེར། ལག་ལེན་འཐབ་ཐངས་དང་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ར་ཡོད་ག་ནཱ་དབུ་འཛིན་གྱིས་མ་བཏུབ་བཏུབ་སྦེ་གསུངས་ཏེ་ཟེར། ཨ་ནི་འབདཝ་ད་ད་ལྟོ་ནཱ་བུ་ཕྱག་ལཱ་འདི་ནང་ནཱ་ཏེ་མི་སྡེ་ནང་གི་མི་ཚུ་དང་འབྲེལ་བ་ཅིག་འཐབ་འབདཝ་ད་འདི་ལག་ལེན་འཐབ་མི་ག་དེ་སྦེ་འདུག་ག་ཟེར། ཏེ་ལག་ལེན་འཐབ་སྟེ་འཇམ་ཏོག་ཏོ་འདུག་ལགས། ང་ར་གིས་ནཱ་དབུ་འཛིན་གྱིས་གསུངས་མི་འདི་ཉན་འབདཝ་ད། ཨ་ནི་འབདཝ་ད་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ནཱ་བུ་གིས་ཨ་ནི་བཟུམ་མའི་གི་རིམ་ལུགས་ཅིག་སྒོ་འབྱེད་སྦེ་འགོ་བཙུགས་འབདཝ་ད་ལུ་འདི་ལུ་རྒྱབ་སྐྱོར་གནང་མི་ག་དེ་སྦེ་འདུག་ལགས་མི་སྡེ་ནང་ལས་ཕར། ཁྱེད་ཀྱིས་ས་གི་ད་ཅི་ས་གི་གསུངས་དོ་བཟུམ་སྦེ་ད་འདི་གི་ཨེཔ་གི་ཐད་ཁར་ཡོདཔ་ད་ལུ་ཨེཔ་འདི་མ་པ་དམིགས་བསལ་དུ་འབད་བ་ཅིན་འདི་གཉིས་གསུམ་དེ་ཅིག་ཡོད་ལགས། ང་བཅས་ཀྱིས་དེ་སྦེ་ཏེ་སྤྱིར་བཏང་གི་འབད་བ་ཅིན་འདི་ག་ར་གི་དོན་ལུ་ལགས་ས་གི་གསུངས་དོ་བཟུམ་སྦེ་ད་དམིགས་བསལ་དུ་འབད་བ་ཅིན་དང་པ་ར་ང་བཅས་ཀྱི་ཨ་ལོ་ཚུ་ཧེ་མ་ར་སྐྱེས་ཞིནམ་ལས་ད་ལག་བརྡ་འདི་མིན་འདུག། ད་ལག་བརྡ་འདི་མེད་དེ་ར་ཨ་ལོ་གི་ཕམ་འདི་ཚུ་ཨ་ནི་ཕམ་འདི་ཚུ་ཡང་ཨ་ཙི་རེ་ལྷབ་སྦེ་ཨ་ལོ་འདི་ཚུ་ལུ་སྟོན་ནི་གི་ཨིན་མས་ལགས། རྣམ་ཅོ་མ་གོ་མི་འདི་ཨིནམ་ཤེས་ཞིནམ་ལས། དེ་ལས་གཉིས་པ་ཟེར་ད་ལུ་ད་ང་བཅས་ཀྱི་ དབང་སེལ་སྤེལ་ཁང་ནང་ར་འབད་བ་ཅིན་འདི་དེ་སྦེ་དེ་སྦེ་དེ་ལུ་དབང་སེལ་སྤེལ་ཁང་ནང་ར་མེད་པར་འབད་ཞིནམ་ལས་སོ་སོ་ས་གནས་ཐེམ་ཐད་ཁར་ལས་ཕར་ཡོད་མི་འདི་ཚུ་གིས་རྣམ་ཅོ་མ་གོ་མི་འདི་ཚུ་འབད་བ་ཅིན་ཏེ་ཨ་ནི་ཁོང་གིས་ལག་བརྡ་འདི་ལེགས་ཤོམ་ཅིག་མེད་པར་ཀྲིག་ཀྲི་ཅིག་འདི་འོང་མས་ཟེར་དེ་ལུ་ལེགས་ཤོམ་ཅིག་མེད་པར་ལཱ་བཏངམ་ཨ་ནི་ཡང་ཁོ་ར་གིས་ཨ་ནཱ་ད་སྦེ་སྦེ་ཤེས་ཚུགས་ཟེར་ཞུ་ནི་ཨིན་ལགས། ཏེ་དེ་ཐོག་ཁ་ལུ་ཨ་ལོ་གི་ཕམ་ཏེ་ཨ་ནི་ཨ་ལོ་དེ་ལས་སོ་སོ་རྣམ་ཅོ་མ་གོ་མི་འདི་ཚུ་ཨིན། ཨ་ནི་གི་ཐོག་ཁ་ལུ་དེ་རུང་ང་བཅས་ཀྱི་མི་སྡེ་ནང་ལུ་ཡང་གལ་ཆེ་ཟེར་ཞུ་ནི་ཨིན་ལགས། ག་དེ་སྦེ་ཟེར་བ་ཅིན་གལ་སྲིད་ག་དེམ་ཅིག་སྦེ་ལག་བརྡ་འདི་ཤེས་ཚུགས་པ་ཅིན་ཏེ་བརྡ་དོན་བརྒྱུད་འཕྲིན་འབད་ནི་གི་འདི་གནམ་མེད་ས་མེད་ཨ་ནེམ་ཅིག་དཀའ་ངལ་ཅིག་མི་ཐོན་ཟེར་ཞུ་ནི་ཨིན་ལགས། ལགས། ང་འཕྲོ་མཐུད་དེ་ར་ནཱ་སློབ་དཔོན་ཡེ་ཤེས་རྒྱལ་མཚན་ལུ་ར་ཞུ་དགོ་ནི་མས་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་འདི་ཏེ་འཛམ་གླིང་རྒྱལ་སྤྱི་དང་ཅོག་ར་འཐདཔ་སྦེ་འཕྲུལ་རིག་གི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ཅིག་ཨིན་ཟེར། ཨ་ནི་འབདཝ་ད་འཕྲུལ་རིག་ཟེར་བའི་སྒང་ལས་ཨ་ནི་བཟུམ་མའི་གི་གོ་བ་བརྡ་སྤྲོད་འབད་དགོ་རུང་ཏེ་དེ་བཟུམ་ལག་ལེན་ག་ཅི་ར་འཐབ་དགོ་རུང་གཅིག་འདི་བརྡ་བརྒྱུད་དང་རྒྱང་མཐོང་དེ་གི་ནང་དོན་ནི་ལས་ང་བཅས་འབྲུག་རྒྱང་བསྒྲགས་ལས་འཛིན་བཟུམ་ཨིན་པས་ཟེར། ཏེ་ང་བཅས་ར་གིས་འབད་དེ་འབད་རུང་བདུན་ཕྲག་གི་གནས་ཚུལ་ཟེར་ཏེ་བདུན་ཕྲག་གཅིག་ནང་ལུ་ཉིནམ་གཅིག་བ་གིས་ཏེ་ལག་བརྡ་བརྒྱུད་དེ་གིས་སྦེ་བཏང་ནི་མེད་ཟེར། ཏེ་ཨ་ནི་བཟུམ་འབདཝ་ད་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ལག་བརྡ་བརྒྱུད་མི་ཚུ་ལུ་ལག་བརྡ་གི་ཁ་སྐད་གོང་འཕེལ་བཏང་ནི་གི་དོན་ལུ་དེ་ཚེ་ལག་ལེན་དར་ཁྱབ་ཆེ་ཏོག་ཏོ་བཏང་ནི་གི་དོན་ལུ་ང་བཅས་ཀྱི་ཁ་ཐུག་ལས་འགན་ཁུར་ཐེབས་འབག་དགོཔ་སྦེ་གཟིགསཔ་མས་ག་ཟེར། འགན་ཁུར་ཐེབས་ག་ཅི་བཟུམ་ར་ང་བཅས་ཀྱིས་འབག་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ནཱ་བུ་ལུ་རྒྱབ་སྐྱོར་སྦེ་འོང་ནི་བཟུམ་སྦེ་གཟིགསཔ་མས་ག། ཨ་ནི་ཅིག་གསུང་གནང་ཟེར། ཏེ་ཨ་ནི་སའིན་ལེང་གུ་ཨེཇ་ཨེཔ་འདི་གིས་འབད་འབདཝ་ཅིག་ད་ང་བཅས་ནཱ་འབད་བ་ཅིན་ཏེ་བདུན་ཕྲག་གི་གནས་ཚུལ་ནང་ལུ་སྐད་སྒྱུར་པ་ཨིན་ཊར་པི་རི་ཊར་འདི་ཡོད་སྨོ་ལགས། ཨ་ནི་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ད་ཨི་སྐད་སྒྱུར་པ་འདི་ད་གནམ་མེད་ས་མེད་ལག་བརྡ་འདི་གནམ་མེད་ས་མེད་ཤེསཔ་ཟེར་མེན་པ་ལགས། ཁོང་ར་གིས་ཀྲིག་ཀྲི་ཅིག་འདི་ཁོ་ར་གིས་ཤེས་ཟེར་ད་འདི་གིས་སྦེ་ཨ་ནེམ་ཅིག་འབད་དེ་འོང་། དེ་འབདཝ་ད་ལུ་ག་དེམ་ཅིག་སྦེ་ད་སའིན་ལེང་གུ་ཨེཇ་འདི་བརྗེད་སོཔ་འདྲཝ་ཅིག་བཟུམ་ཅིག་སྦེ་ཏེ་ག་དེམ་ཅིག་སྦེ་མ་ཤེསཔ་བཟུམ་ཅིག་སྦེ་འབད་བ་ཅིན་འདི་ཨ་ནི་ཨེཔ་ནང་ལུ་བལྟ་སྦེ་སྦེ་ཏེ་ཨ་ནི་ཤེས་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་རུང་ཨ་ནི་ཐོག་ཁ་ལུ་འབད་བ་ཅིན་ད་ཕ་གི་མིང་ཚིག་ཅིག་ཐོནམ་ད་ལུ་ཨ་ནི་མིང་ཚིག་འདི་ག་དེ་སྦེ་སླབ་ན་མ་ཤེས་པར་ཨ་ནི་ལཱ་བཏངམ་མས་སྨོ་ལགས། ཏེ་མིང་ཚིག་འདི་ད་ཨེཔ་ནང་ལུ་བལྟ་སྦེ་སྦེ་ཨ་ནི་སྦེ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཐོག་ཁ་ལུ་ང་བཅས་ར་གི་འཕྲུལ་རིག་དང་འཕྲུལ་རིག་གི་འབད་བ་ཅིན་འདི་ད་ལྟོ་འདི་སའིན་ལེང་གུ་ཨེཇ་ཨེཔ་བཟུམ་ཅིག་ཨིན་མས། ཏེ་ཤུལ་ལས་འབདཝ་ད་ལུ་ད་ང་བཅས་ཀྱིས་དཔེ་འབད་བ་ཅིན་ད་སི་པིཆ་ཊུ་ཊེགསི་ཟེར་ཏེ་ད་ལྟོ་ཁ་སྐད་རྫོང་ཁ་ནང་ལས་སླབ་ད་ལུ་ཏེ་རྫོང་ཁ་ནང་ལས་བྲིས་སྦེ་ཐོན་ས་འདི་ང་བཅས་ཀྱིས་མིན་འདུག། ཏེ་ཨིང་ལིཤ་ནང་འབད་བ་ཅིན་འདི་ཨིང་སྐད་ནང་ལུ་ཏེ་སླབ་ད་ལུ་ཕར་ལས་ཨིང་སྐད་ནང་ལས་ཐོནམ་མས་པ་ལགས། ཨ་ནི་བཟུམ་ཅིག་སྦེ་ཏེ་ཤུལ་ལས་འབདཝ་ད་ཨ་ནི་བཟུམ་ཅིག་ལེགས་ཤོམ་སྦེ་འགྱོ་འོང་ག་ཟེར་མནོ་བའི་གི་རེ་བ་ཅིག་ཞུ་ཡི། ལགས། ནཱ་ལས་སྐད་སྦེ་སླབ་ཕར་ལས་ཡི་གུ་སྦེ་ཐོན་ནི་གི་གོ་སྐབས་ཚུ་ཡང་ད་འདུག་ཟེར། ད་ནཱ་ལས་ཕར་གྱི་མདུན་ལམ་འདི་ནཱ་ལས་ཕར་གྱི་འཆར་གཞི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་ཨིན་པས་ཟེར། ད་ལྟོ་རིམ་ལུགས་ར་འབད་རུང་འགོ་བཙུགས་ཏེ་གིས་སྦེ་གང་མ་འགྱོ་བས། ལག་ལེན་གྱི་རིམ་པ་ནང་འབད་བ་ཅིན་ཕྲང་སྟེ་ར་ཞུ་དགོ། ང་བཅས་ར་གིས་འབད་རུང་ཨ་ནི་བཟུམ་མའི་རིམ་ལུགས་ཅིག་ལག་ལེན་འཐབ་དགོ་པས་ཟེར་གྱི་རྣམ་རྟོག་ར་མེད་པར་སྡོད་ཡི་ཟེར། ཨ་ནི་འབདཝ་ད་ནཱ་དབུ་འཛིན་གྱི་ཁ་ཐུག་ལས་ནཱ་ལས་ཕར་དབང་སེལ་དང་ཏེ་ད་རེས་རྒྱབ་སྐྱོར་གནང་མི་གི་ལས་སྡེ་ཅིག་འདུག། དེ་ཚུ་ཁ་འཆམ་སྟེ་གིས་སྦེ་ནཱ་ལས་ཕར་འཆར་གཞི་གི་རིམ་པ་ཨ་ནི་སྦེ་ཡོད། མི་སྡེ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་དགོཔ་ཨ་ནི་སྦེ་ཡོད། ང་བཅས་ལྷག་པར་དུ་བརྡ་བརྒྱུད་ང་བཅས་འབྲུག་རྒྱང་བསྒྲགས་ལས་འཛིན་བཟུམ་སྦེ་ང་བཅས་མིག་མཐོང་ལག་བཟུང་སྦེ་ནཱ་ལས་ཕར་གོ་བ་བརྡ་སྤྲོད་སྤྲོད་ཚུགས་པས་པ་ལགས། ང་བཅས་ཀྱི་ཁ་ཐུག་ལས་ག་ཅི་ར་ཡོད་རུང་ང་གོ་སྐབས་ཅིག་མཇུག་གི་གོ་སྐབས་ཅིག་ཨ་ནི་ཕུལ་གེ་ཟེར། ལགས་སོ་ལགས། ད་ལྟོ་འདི་ད་ང་བཅས་ར་དབང་སེལ་སྤེལ་ཁང་དང་བྷུ་ཊཱན་ཕའུན་ཌེ་ཤཱན་མཉམ་རུབ་ཀྱི་ཐོག་ལས་ང་བཅས་ཀྱིས་ལག་བརྡ་ཁ་སྐད་ཀྱི་རིམ་ལུགས་འདི་ཏེ་ཐེངས་གཉིས་པ་བཟོ་སྟེ་སྦེ་ཏེ་བཏང་དོ་ཟེར་ལགས། ཏེ་ད་རིས་ང་བཅས་ནཱ་འཛོམས་དགོ་མི་འདི་ར་ནཱ་ལུ་ཞུ་བ་ཕུལ་སྦེ་ནཱ་འཛོམས་དགོ་མི་འདི་ར་གཅིག་འདི་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ང་བཅས་མི་མང་ཤོས་ཅིག་ར་ཧ་མི་གོ་ཡི་ལགས། ཡོད་ག་མེད་ག་ར་མི་ཤེས་པས། ཨ་ནི་འབད་ནི་འདི་གིས་ར་ང་བཅས་རྒྱང་བསྒྲགས་ལས་ཁུངས་ནང་ར་བཅར་སྦེ་ཏེ་གོ་བ་བརྡ་སྤྲོད་འབད་དགོ་མི་དོན་དག་ངོ་མ་གཅིག་འདི་ཨ་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ལུ་ད་ང་བཅས་ཀྱིས་ག་དེམ་ཅིག་རིམ་ལུགས་བཟོ་སྟེ་སྦེ་ནཱ་བཀྲམ་སྤེལ་འབད་ད་འབད་ས་ཅི་རུང་ར་ད་དེ་ནང་ལུ་མི་གིས་དེ་གི་ཁུངས་དང་དགོས་པ་འདི་ལེགས་ཤོམ་སྦེ་ཧ་མ་གོ་བར་ལག་ལེན་མ་འཐབ་པ་ཅིན་ཏེ་མཇུག་ག་དེམ་ཅིག་ར་མཇུག་འཕྲོ་བརླག་འགྱོ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་གིས་ཞུ་བ་འདི་ད་ལས་ཁུངས་འབད་རུང་འདྲ་གཞུང་འབད་རུང་འདྲ་གཞུང་མིན་ལེགས་ཚོགས་ཨིན་མི་རུང་འདྲ་ག་ར་ལས་ཁུངས་ག་ཅི་ར་འབད་དེ་འབད་ས་ཅི་རུང་དེ་ལས་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་འབད་དེ་འབད་ས་ཅི་རུང་ར་ཨ་ནཱ་ལུ་ང་བཅས་ར་རྣམ་ཅོ་མ་གོ་མི་མི་འབྲུག་རྒྱལ་ཁབ་ནང་ཡོད་སྨ་རེ་ཟེར་མི་ཅིག་ཨ་ནི་ཅིག་སེམས་ཁ་ལུ་དྲན་ཏེ་བཀའ་དྲིན་བསྐྱང་གནང་ཟེར་ལགས། ཨ་ནེམ་ཅིག་སེམས་ཁར་དྲན་ཚུགསཔ་འདྲཝ་ཅིག་འབད་བ་ཅིན་ཝའི་ང་བཅས་ཀྱིས་ལས་རིམ་ཨ་ནེམ་ཅིག་འགོ་འདྲེན་འཐབ་དོ། དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། དེ་མི་ག་ར་གིས་ཤེས་དགོཔ་ཅིག་ཨིན། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ཡང་རྣམ་ཅོ་མ་གོ་མི་གི་མི་ཡོད་སྨ་རེ། ད་ཁོང་གི་དོན་དག་ལུ་ག་ཅི་ཅིག་འབདཝ་དྲག་ག་ཟེར་མི་ཅིག་སེམས་ཁར་འོང་ནི་མས་པ་ལགས། ད་ཨ་ནི་འོང་ཞིནམ་ལས་ཡང་དེ་ནང་ལུ་སྐད་སྒྱུར་པ་ཅིག་ཨིན་རུང་བཙུགས། ཡང་ད་ཅི་ནཱ་ཡེ་ཤེས་སར་གྱིས་ཞུ་དོ་བཟུམ་སྦེ་ང་བཅས་ཕར་ལུ་ཀེབ་ཤཱན་ཟེར་སླབ་སྨོ་ལགས། ཡར་ལུ་ཐོན་རུང་མར་འོག་ལས་ཕར་ཡི་གུ་རུང་། ད་ཨ་ནི་ཡི་གུ་འདི་བཙུགས་པ་ཅིན་ ང་བཅས་དབང་ཚད་ནང་ལྷག་མི་མི་འདི་ཚུ་གིས་འདི་ལྷག་ཚུགས་པས་ལགས། དེ་འབདཝ་ད་ཌེཕ་ག་ར་རྣམ་ཅོ་མ་གོ་མི་ག་ར་གིས་འདི་ཧ་མི་གོ། ཨིན་རུང་ཨ་ཙི་ཅིག་རེ་དྲག་པས་ལགས། ཏེ་ཨ་ནི་བཟུམ་གྱི་གནས་སྐབས་མ་འདྲཝ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ལག་ལེན་འཐབ་ནི་འགོ་བཙུགས་དགོཔ་འདི་ཁག་ཆེ་ཟེར། ད་ང་དཔེ་བཟུམ་ཅིག་སྦེ་ཞུ་བ་ཅིན་སྔོན་མ་ང་བཅས་ཀྱི་ནང་ལུ་ནད་རིམས་ཐོན་པའི་སྒང་ཀོ་བིཌ་ནད་རིམས་ཀོ་བིཌ་ཐོན་པའི་སྒང་ལུ་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ལགས། ད་ང་བཅས་ཀྱི་གནས་ཚུལ་ནང་ལས་ནཱ་རྒྱང་བསྒྲགས་ལས་ཁུངས་ནང་ལས་ཡ་ད་མི་ཆ་ཁྱབ་ཕྱི་ཁར་མ་ཐོན་སྨ་རེ་ཟེར། ཨ་ནི་སྦེ་ཨིན་ཟེར་ཕར་ལས་བློན་ཆེན་དང་ཨ་ནི་ཚུ་གིས་གསལ་བཤད་འདི་ཚུ་ཤར་ཤར་འབད་འོང་། དེ་ལས་ང་བཅས་རྣམ་ཅོ་མ་གོ་མི་ཚུ་འདི་ཕར་འདི་མཐོང་མི་ཁོང་གིས་ཧ་མི་གོ་བས་ཏེ་ལགས། དེ་ལས་ང་བཅས་ཕར་དང་ཚུར་པར་མ་བལྟ། དེ་ལས་ང་བཅས་ར་ཆ་ཁྱབ་ཕར་གཅིག་གཅིག་ལུ་ང་བཅས་ཁྱིམ་གཅིག་གཅིག་ནང་འབྱོན་མི་ལགས་ང་བཅས་ར། དེ་ལས་ཕར་ཊེ་ལི་ཕོན་རྐྱབ་ཚུར་ཊེ་ལི་ཕོན་རྐྱབ། སློབ་དཔོན་འདི་ཚུ་ལུ་ད་འབདན་ཁྱེད་ཀྱི་ཁྱིམ་ནང་ན་སྡོད་དེ་གིས་སྦེ་བི་ཌིའོ་སྦེ་བཟོ། ཨ་ནི་ལན་འདི་ཚུ་བཟོ་ཅིག་སྦེ་བི་ཌིའོ་ཆུང་ཀུ་ཆུང་ཀུ་སྦེ་ཨ་ནི་ཐུང་ཀུ་ཐུང་ཀུ་སྦེ་བཟོ་ཞིནམ་ད་སྦེ་ད་འབདན་ང་བཅས་ཀྱི་ང་བཅས་ཕེསི་བུཀ་གི་གདོང་དེབ་ཅིག་སྦེ་ལགས་ཨ་ནཱ་ལུ་བཙུགས་གནང་ཟེར་ཨ་ནི་སྦེ་འབད་དགོཔ་ཐོན་ཡི་ལགས། ཏེ་ཨ་ནི་འབདཝ་ད་ལུ་ད་དཀའ་ངལ་འདི་ཐོན་ཐོན་ཡི་ཟེར་ཞུ་ནི་ལགས། ཏེ་དཔེར་ན་ང་བཅས་རྣམ་ཅོ་མ་གོ་མི་མི་ཅིག་རུང་ཕྱི་ཁར་མ་ཐོན་ཟེར་ཕྱི་ཁ་ལུ་ཐོན་རྐྱབ། ཏེ་ཁོ་གིས་འདི་མ་གོ་མ་ཤེས་པས་ཏེ་ལགས། དེ་ལས་ཁྲིམས་སྲུང་འགག་པ་གིས་ཁོ་བཟུང་། ཏེ་ཁོ་ཁ་སླབ་ནི་མེད། ཁྲིམས་སྲུང་འགག་པ་གིས་ཏེ་ག་ཅི་སླབ་སླབ་མི་ཉན་མས་ཟེར། ཁྲིམས་སྲུང་འགག་པ་རུང་ཁྲིམས་སྲུང་འགག་པ་འཐབ་མི་ནུག་ཟེར་ཞུ་ནི་ལགས། ག་ཅི་ཟེར་ཁོང་གི་འགན་ཁུར་མེན་པ། དེ་འབདཝ་ད་ཁོ་གིས་རྣམ་ཅོ་མ་གོ་ཕྱི་ཁར་ཐོན་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ཐོན་མས་ཟེར། སྟབས་མ་བདེཝ་སྦོམ་ཨིན་མས། དེ་རྐྱངམ་ཅིག་མེན་ལགས། ད་ནད་ཨ་ནི་རྐྱངམ་ཅིག་མེན་པར་ཞིནམ་ད་སྨན་ཁང་ནང་འགྱོཝ་ད་ལུ་ད་ནདཔ་འདི་རྣམ་ཅོ་མ་གོ་མི་ཨིན་མས། ཁོ་གིས་ནཱ་ལས་ང་ཨ་ནི་སྦེ་ནཝ་མས་ཟེར་ཕར་ལེགས་ཤོམ་སྦེ་སླབ་མ་ཚུགསཔ་འདྲཝ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཕར་ལས་དྲུང་འཚོ་འདི་གིས་ཁོ་གི་ནད་གཞི་འདི་ལེགས་ཤོམ་སྦེ་ཧ་མ་གོ་སྨན་འཛོལ་བྱིན་ནི་ཉེན་ཁ་ཡང་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ད་རྣམ་ཅོ་མ་གོ་མི་འདི་དང་གཅིག་ཁར་ལུ་ང་བཅས་ཀྱིས་འདི་ག་དེ་དྲག་དྲག་ཅིག་ང་བཅས་ར་ག་ར་འབད་དེ་འབད་ཟེར་ཅི་རུང་ར་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་དགོཔ་འདི་ཁག་ཆེ་ཟེར། ཏེ་རྒྱབ་སྐྱོར་ངོ་མ་འདི་གཞན་ག་ནི་མཛད་མི་དགོ་ལགས། ད་ཅི་ང་ཞུ་བཟུམ་སྦེ་ལག་བརྡའི་ཁ་སྐད་འདི་ལྷབ་གནང་ཟེར། དེ་ལས་འབདན་རྒྱབ་སྐྱོར་འདི་འཇམ་ཏོང་ཏོ་སྦེ་རིམ་ལུགས་འདི་ང་བཅས་ཀྱིས་བཟོ་སྟེ་གིས་སྦེ་ཕུལ། རིམ་ལུགས་འདི་ནཱ་ལས་བཟོ་སྟེ་སྦེ་ཕུལ་དོ། ལག་བརྡའི་ཁ་སྐད་འདི་ལྷབ་གནང་ཟེར་ཞུ་ནི་ལགས། ལགས་སོ། ནཱ་གི་ཁ་ཐུག་ལས། ཞུ་མི་གི་ཐོག་ཁ་ལུ་ད་རུང་ང་གིས་ཨ་ཙི་ཅིག་ཞུ་བ་ཅིན་ཏེ་ང་བཅས་ཀྱི་རྣམ་ཅོ་མ་གོ་མི་ཚུ་ལུ་ཨེག་སེ་སི་བི་ལི་ཊི་ཟེར་ང་བཅས་ཧ་གོ་ནི་གི་དོན་ལུ་ཏེ་དང་པ་ལུ་དཔེ་འབད་བ་ཅིན་རྒྱལ་ཡོངས་དུས་ཆེན་བཟུམ་ཅིག་ནང་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་གསུང་བཤད་གནངམ་ད་ཨ་ནི་བཟུམ་ཅིག་ནང་ལུ་ཨིན་ཊར་པི་རི་ཊར་བཟུམ་ཅིག་སྦེ་ལས་འབྲུག་རྒྱང་བསྒྲགས་ཀྱི་ཨ་ནི་བཟུམ་ཅིག་སྦེ་འབད་བ་ཅིན་འདི་ད་སྦེ་ཏེ་ང་བཅས་ཀྱི་བཙག་འཐུ་གི་སྐབས་ལུ་བཙག་འཐུ་ལྷན་ཚོགས་དང་འབྲེལ་བ་འཐབ་སྟེ་གིས་སྦེ་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་དཔེ་འབད་བ་ཅིན་གྱི་ཀོན་སི་ཊི་ཊུ་ཨེན་སི་ཌི་བེཊ་ཟེར་ཨ་ནི་བཟུམ་ཅིག་ནང་ལུ་ལའིབ་སེ་ཤཱན་ནང་ལུ་ཨ་ནི་བཟུམ་ཅིག་སྟོན་པ་ཅིན་ཨིན་ཊར་པི་རི་ཊར་བཟུམ་ཅིག་ཡོད་པ་ཅིན་འདི་ཏེ་ཁོ་ར་གི་ཏེ་བཙག་འཐུ་གི་དོན་ལུ་འདི་བདེན་པ་བྱིན་མི་དེ་འབདཝ་ད་ལུ་བཙག་འཐུ་འདི་ག་ལུ་བཙུགས་ནི་ཨིན་ན་ཨ་ནི་འདི་མ་ཤེས་པར་ལུས་མི་པ་ལགས། ཏེ་ཨ་ནི་རྣམ་ཅོ་མ་གོ་བར་འབད་ནི་འདི་གིས་འདི་ཏེ་ག་ར་ཧ་མ་གོ་འབད་བ་ཅིན་འདི་ག་ལུ་གདམ་འཐུ་འབད་ནི་ཨིན་ན་ག་ལུ་བཙུགས་ནི་ཨིན་ན་ཨ་ནི་མ་ཤེས་པ་ཅིན་འདི་ཏེ་བཙུགས་ནི་གི་བདེན་པ་བྱིན་རུང་ར་ཁུངས་མེདཔ་བཟུམ་ཅིག་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ག་དེམ་ཅིག་སྦེ་ད་ཨ་ནི་བཟུམ་ཅིག་མི་རྗེ་བློན་ཆེན་ཚུ་གི་གསུང་བཤད་དེ་ལས་མི་དབང་མངའ་བདག་རིན་པོ་ཆེ་གི་གསུང་བཤད་བཟུམ་ཅིག་ཨ་ནི་བཟུམ་ཅིག་ནང་ལུ་ཨིན་ཊར་པི་རི་ཊར་བཟུམ་ཅིག་བྱིན་པ་ཅིན་འདི་ང་བཅས་གནམ་མེད་ས་མེད་བཀའ་དྲིན་གནམ་མེད་ས་མེད། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་ཡོད་པའི་གི་ལོ་རྒྱུས་མས་ཟེར། མི་དབང་མངའ་བདག་རིན་པོ་ཆེ་དགོངསམ་བསོད་ནམས་ཅན་ཚུ་གི་བཀའ་དྲིན་ལས་བརྟེན་ཐོབ་དབང་ཡོད་དེ་གིས་སྦེ་འབད་རུང་ནཱ་གོ་བ་ཧིང་སངས་ས་སྦེ་མ་གོཝ་ལས་བརྟེན་ཐོབ་དབང་སྤྱོད་ཚུགས་པའི་གི་ཐོབ་དབང་སྤྱོད་ཚུགས་པར་ལཱ་ཁག་འདུག་ཟེར་གསུངས་གནང་མས། བཀའ་དྲིན་ཆེ་ལགས། ནཱ་ནི་གིས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ང་ར་བཟུམ་ཅིག་འབད་རུང་ད་རེས་གནམ་མེད་ས་མེད་ཧ་གོ་ཡི། མནོ་ཐངས་ར་དུམ་གྲ་ཅིག་འགྱུར་བཅོས་འགྱོ་འགྱོཝ་བཟུམ་སྦེ་ང་ར་ལུ་ཨ་ནི་སྦེ་ཚོར་ཡི་ཟེར། རྣམ་ཅོ་མ་གོ་མི་ཚུ་ལུ་ང་བཅས་ར་གི་ཁ་ཐུག་ལས་མནོ་བསམ་ཐེབས་བཏང་དགོཔ་འདི་ཁོང་གི་དོན་ལུ་ལྟ་བའི་མིག་ཏོ་ཟེར་རུང་ཉན་པའི་རྣམ་ཅོ་ཟེར་རུང་ཨ་ནི་ལག་བརྡའི་ཁ་སྐད་འདི་ཨིན་པས་ཟེར། འདི་ང་བཅས་ར་གིས་གནམ་མེད་ས་མེད་ལཱ་ཁག་བཅུག་སུ་བཏང་དགོཔ་མིན་འདུག་ལགས། རོགས་རིམ་ལུགས་བཟོ་སྟེ་གིས་སྦེ་རྒྱབ་སྐྱོར་གནང་མི་གིས་གནང་འགོ་འདྲེན་འཐབ་མི་གིས་འཐབ་སྟེ་གིས་སྦེ་ང་བཅས་ར་གི་གདོང་ཁར་གདམ་ཁ་སྦེ་ཐོནམ་ཨིན་པས་ཟེར། དེ་ཚུ་ང་བཅས་ར་གིས་གདམ་ཁ་སྦེ་སྤྱོད་པའི་ཞོར་ཏེ་ང་བཅས་ར་རྒྱལ་ཁབ་ནང་འཁོད་རྣམ་ཅོ་མ་གོ་མི་ཚུ་གི་ནང་འཁོད་མི་སྡེ་གི་ནང་འཁོད་གོ་བ་བརྡ་དོན་སྤྲོད་ལེན་འདི་འཇམ་ཏོག་ཏོ་སྦེ་བཟོ་ནི་ལུ་ང་བཅས་ཁ་ཐུག་ལས་ཕྱག་ཞུ་གེ་ཟེར་ས་ཆ་དང་འགན་ཁུར་ཐེབས་འབག་གེ་ཟེར་ཞུ་ནི་ལགས། ནཱ་བྱོན་གནང་མི་ལུ་བཀའ་དྲིན་ཆེ། ནཱ་བུ་གིས་ནཱ་ལས་ཕར་གྱི་འཆར་གཞི་གི་རིམ་པ་ཚུ་ནཱ་བུ་གི་རེ་བ་དང་སྨོན་ལམ་དང་འཁྲིལ་ཏེ་གིས་སྦེ་ར་འགྱོ་འོང་མནོ་བའི་གི་རེ་བ་ང་བཅས་ཁ་ཐུག་ལས་ཡོད་ལགས། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས།